ནཱ་ངེ་གི་གློག་བརྙན་དེ་འགོ་དང་པ་གཟིགས་མི་ཨིན་པ་ཅིན་ཏེ་སབ་སི་ཀ་རའིབ་མཛད་དེ་གི་བཀའ་དྲིན་བསྐྱང་གནང་ཟེར་ཞུ་ནི། དེ་བཟུམ་སྦེ་ཏེ་གློག་བརྙན་དེ་གཟིགས་པའི་གི་ཤུལ་ལས་གཞན་ལ་ཕན་པའི་གི་བསམ་པ་ཀུན་ནས་བསླངས་ཞིནམ་ལས་ཏེ་བཀྲམ་སྤེལ་ཡང་ག་དེ་དྲག་དྲག་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གོའུ་ཏམ་དེ་ལ་ཕྱག་འཚལ་ལོ། ཨོ་ལགས་སོ། ཆོས་ཀྱི་ས་བོན་གྱི་རྒྱུན་ལམ་དང་འབྲེལ་བའི་ཆོས་གྲོགས་ཆེ་འབྲིང་ཆུང་གསུམ་རྒན་གཞོན་བར་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ལོག་སྟེ་ར་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་སྟོན་པའི་གི་རྣམ་ཐར་དེ་རིམ་པ་བཞིན་དུ་སྦེ་ཏེ་ནཱ་བུ་ལུ་ཕུལ་དང་ཕུལ་བཞིན་པ་ཡོད། ཏེ་ནཱ་བུ་གིས་གསན་ཞིནམ་ལས་ཐུགས་ཁར་བསྣམས་ཞིནམ་ལས་ཏེ་ཕན་ཐོགས་དོ་མནོ་བའི་གི་རེ་བ་ཡང་ཡང་ནས་ཡང་དུ་སྦོམ་སྦེ་ར་བསྐྱེད་དོ་ཟེར་ད་དེ་སྦེ་ཞུ་ནི་ཨིན་ལགས། ད་ད་རིས་ད་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསམ་གྱིས་མི་ཁྱབ་པ་ཅིག་ཡོད་པའི་གི་གྲས་ལས་ཏེ་སྐབས་སུ་བབ་པ་དེ་ག་ཅི་སྨོ་ཟེར་ཞུ་བ་ཅིན་ཏེ་མཛད་རྣམ་བདུན་པ་དེ་ཨིན། ད་མཛད་རྣམ་བདུན་པ་དེ་འབད་བ་ཅིན་ད་གཞོན་ནུ་དོན་གྲུབ་བཙུན་མོ་ཁབ་ཏུ་བཞེས་པའི་གི་ཏེ་མཛད་རྣམ་གྱི་སྐོར་དེ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་རྫོང་ཁ་ནང་ལས་འབད་བ་ཅིན་ཏེ་ད་གཉེན་རྐྱབ་པའི་གི་ཏེ་མཛད་རྣམ་གྱི་སྐོར་དེ་ཨིན་པས་ཟེར་ཞུ་ནི་ཨིན་ལགས། ད་དེ་ཡང་ག་དེ་སྨོ་ཟེར་ཞུ་བ་ཅིན་གཞོན་ནུ་དོན་གྲུབ་དེ་དུས་ཨ་རྟག་ར་སྐྱེ་རྒ་ན་འཆིའི་གི་སྡུག་བསྔལ་གྱི་ཐོག་ལུ་ཐུགས་བསམ་ཡང་ནས་ཡང་དུ་བཞེས་ཏེ་བཞུགས་པ་ལུ་བརྟེན་ཏེ་ད་ཡབ་ཟས་གཙང་གི་ཐུགས་ཁ་ལུ་གནམ་མེད་ས་མེད་ཀྱི་ཏེ་ད་ཚ་གྱང་ཏེ་དེ་སྦེ་བཞེས་ནུག་ཟེར་ཞུ་ནི་ལགས། དེ་ཡང་ག་དེ་སྨོ་ཟེར་ཞུ་བ་ཅིན་ད་ང་གིས་ག་དེ་སྦེ་འབད་དེ་གི་འབད་ས་ཅི་རུང་ནམ་ཅིག་གི་ཚེ་གཞོན་ནུ་དོན་གྲུབ་ཀྱིས་ཏེ་འཁོར་བའི་གི་སྡུག་བསྔལ་ལུ་ཡིད་སྐྱོ་ཞིནམ་ལས་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་ནི་གི་ཏེ་ཉེན་ཁ་སྦོམ་སྦེ་ར་འདུག་ཟེར་ཏེ་ཨ་ནེ་སྦེ་ཐུགས་བསམ་བཞེས་ནུག་ལགས། དེ་སྦེ་འབད་ཞིནམ་ལས་དེ་ལས་ད་ཡབ་ཟས་གཙང་ཁོ་ར་དང་ཏེ་ཡབ་ཟས་གཙང་ཁོ་ར་གི་སྤུན་ཆ་ད་བྲེ་བོ་ཟས་ཟས་དཀར་ཚད་མེད་ཟས་བདུད་རྩི་ཟས་ཟེར་ད་སྤྱིར་བཏང་ཡབ་ཟས་གཙང་ལུ་ཕ་གཅིག་མ་གཅིག་གི་སྤུན་ཆ་ཕོ་སྤུན་བཞི་དང་མོ་སྤུན་བཞི་སྦེ་ཏེ་བསྡོམས་ད་ཁོང་བརྒྱད་ཡོད་ཟེར་ཞུ་ནི་ལགས། ད་ཨ་ནི་ཕོ་སྤུན་བཞི་དེ་དེ་ལས་ད་ཁོང་ར་ཕོ་སྤུན་བཞི་དེ་ཏེ་བསྟུན་གྲོས་འབད་ཞིནམ་ལས་ད་ང་བཅས་ཆ་ཁྱབ་ཀྱིས་གཞོན་ནུ་དོན་གྲུབ་དེ་ཏེ་བདག་འཛིན་འབད་དགོ་པས་ཟེར་བསྲུང་དགོ་པས་ཟེར། དེ་མེན་པ་ཅིན་ཏེ་ཁོ་གིས་འཁོར་བའི་གི་སྡུག་བསྔལ་ལུ་ཡིད་སྐྱོ་ཞིནམ་ལས་ཏེ་ད་ཕོ་བྲང་དེ་བཀོ་བཞག་ཞིནམ་ལས་རབ་ཏུ་བྱུང་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར། ཏེ་ཨ་ནེ་སྦེ་བསྟུན་གྲོས་མཛད་ཞིནམ་ལས་དེ་ལས་ཏེ་ད་ཕྱི་རུ་ཕྱི་རུ་ཏེ་ད་ཕོ་བྲང་དེ་ཚུ་སྐོར་ར་རྐྱབ་ཞིནམ་ལས་གཅིག་གིས་གཅིག་ལུ་དྲན་གསོ་ད་འབད་ཞིནམ་ལས་ད་སྐོར་ར་རྐྱབ་སྟེ་གི་སྦེ་དེ་སྦེ་ད་གཞོན་ནུ་དོན་གྲུབ་དེ་ཏེ་ཕྱི་ཁར་འགྱོ་མ་བཅུག་པར་སྦེ་ཏེ་སྲུང་བྱ་འབད་དེ་གི་སྦེ་དེ་སྦེ་བཞུགས་ནུག་ཟེར་ཞུ་ནི་ལགས། དེ་ལས་ཕྱོགས་གཅིག་ཁ་ལས་རྒྱལ་པོ་ཟས་གཙང་གིས་ད་གཞོན་ནུ་དོན་གྲུབ་ལུ་འོས་ཤིང་འཚམས་པའི་གི་ཏེ་ད་བཙུན་མོ་ཅིག་ཏེ་འཚོལ་ཏེ་གི་སྦེ་ས་གནས་ག་ཏེ་ག་ས་ལུ་ཏེ་ད་བཙུན་མོ་འཚོལ་བར་བཏང་འབདཝ་ད་ལུ་ཏེ་མཐའ་མའི་མཐའ་མཇུག་ལུ་ཏེ་ཤཱཀྱ་ལག་ན་བེ་ཅོན་ཟེར་མི་དེ་ལུ་ཏེ་ད་བུམོ་གནམ་མེད་ས་མེད་ཀྱི་འཇའ་རིསམོ་མཛེས་ཤིང་ཡིད་དུ་འོང་བ། བུམོ་གི་སྐྱོན་ལྔ་རྩ་དང་སྤུ་ལས་མེད་པ་མ་ཚད་བུམོ་གི་ཡོན་ཏན་བརྒྱད་ཆ་ཚང་ལྡན་མི་ཅིག་ཏེ་དེ་སྦེ་ཐོབ་འབད་ཞིནམ་ལས་དེ་ལས་ཡབ་ཟས་གཙང་གི་ཐུགས་ཁ་ལུ་གནམ་མེད་ས་མེད་ཀྱི་ད་སྤྲོ་པོ་དགའ་བ་དེ་སྦེ་བྱུང་ནུག་ཟེར་ཞུ་ནི་ལགས། དེ་ལས་ད་གཞོན་ནུ་དོན་གྲུབ་ལུ་ཡང་ད་ཡབ་ཟས་གཙང་གིས་ག་ཅི་གསུངས་དོ་ཟེར་བ་ཅིན་ཡ་ད་ཁྱོད་བཙུན་མོ་ལེན་པའི་གི་དུས་ལུ་བབ་ཅི། དེ་འབད་ནི་དེ་གིས་ད་བཙུན་མོ་ལེན་དགོ་ཟེར་དེ་སྦེ་བཀའ་གནང་སྦེ་འབདཝ་ད་ལུ་གཞོན་ནུ་དོན་གྲུབ་ཀྱིས་ག་ཅི་གསུངས་དོ་ཟེར་བ་ཅིན་ད་ཡབ་ཀྱི་བཀའ་འདི་ང་གིས་རྩ་དང་སྤུ་ལས་བཅག་མི་ཚུགས། ཨིན་དེ་གི་འབད་ས་ཅི་རུང་ཏེ་དེ་གི་ཐོག་ལུ་ཏེ་ང་ལུ་མནོ་བསམ་བཏང་ནི་གི་དུས་ཚོད་ཅིག་གནང་ཟེར་ད་ཨ་ནེ་སྦེ་ཞུ་ཞིནམ་ལས་ད་དེ་གི་ཐོག་ལུ་ཡུན་རིངམོ་སྦེ་ད་ཐུགས་བསམ་བཞེས་ཏེ་གི་སྦེ་བཞུགས་ནུག་ལགས། དེ་ལས་ད་ཨ་ནི་སྐབས་སུ་ད་ང་གིས་བཙུན་མོ་ལེན་ཞིནམ་ལས་ཏེ་བཙུན་མོ་དང་ཏེ་བུ་ལུ་ཆགས་ཞེན་སྐྱེ་བ་ཅིན་ཏེ་རབ་ཏུ་བྱུང་མི་ཚུགས་ནི་ཨིན་པས། ཨིན་དེ་གི་འབད་ས་ཅི་རུང་ཏེ་བཙུན་མོ་དེ་མ་ལེན་དེ་ལས་བུ་མ་བྱུང་གི་ཧེ་མ་ཏེ་རབ་ཏུ་བྱུང་ན་ཏེ་དགའ་བ་འདུག་གམ་ལེགས་ཤོམ་འདུག་ག་མིན་འདུག། དེ་ལས་བཙུན་མོ་ལེན་དེ་ལས་བུ་ཅིག་སྐྱེ་བའི་གི་ཤུལ་ལས་རབ་ཏུ་བྱུང་པ་ཅིན་ལེགས་ཤོམ་འདུག་ག་མིན་འདུག་ཟེར་ཐུགས་བསམ་ཡང་ནས་ཡང་དུ་གི་སྦེ་ཏེ་བཞེས་དོ་བའི་ སྐབས་སུ་ཏེ་ཐུགས་ཁ་ལུ་ག་ཅི་ཅིག་ཐུགས་བསམ་བཞེས་ག་ཅི་ཐུགས་བསམ་བཞེས་ཟེར་ཞུ་བ་ཅིན། གལ་སྲིད་ང་གིས་བཙུན་མོ་དེ་མ་ལེན་ཏེ་བུ་མ་སྐྱེ་བའི་གི་ཧེ་མ་རབ་ཏུ་བྱུང་དཔ་འདྲཝ་བཟུམ་ཅིག་འབད་བ་ཅིན་ད་བཙུན་མོ་དང་བུ་དང་བྲལ་བའི་གི་སྡུག་བསྔལ་དེ་ད་མྱོང་དགོཔ་མིན་འདུག། དེ་བཟུམ་སྦེ་གི་བཙུན་མོ་དང་ད་བུ་གིས་ཡང་ང་དང་བྲལ་བའི་གི་སྡུག་བསྔལ་ཡང་མྱོང་དགོཔ་མིན་འདུག། ཨིན་དེ་གིས་འབད་ས་ཅི་རུང་ཏེ་ང་ར་སངས་རྒྱས་པའི་གི་ཤུལ་ལས་ཏེ་ངེའི་རྗེས་འཇུག་གི་དེ་ཚུ་ལུ་ཏེ་མནོ་བསམ་དེ་བཏང་པ་ཅིན་ད་ལྟོ་བཙུན་མོ་མ་ལེན་འདྲཝ་བཟུམ་ཅིག་འབད་བ་ཅིན་ཤུལ་ལས་ད་གཞོན་ནུ་དོན་གྲུབ་ཟེར་ན་ཡང་འདྲ་དགེ་སྦྱོང་གཽ་ཏ་མ་དེ་ད་བཙུན་མོ་མ་ཐོབ་པ་ལུ་བརྟེན་ཏེ་གཉེན་གྲོགས་མ་ཐོབ་པ་ལུ་བརྟེན་ཏེ་གིས་སྦེ་ཁྱིམ་སྤངས་ཞིནམ་ལས་རབ་ཏུ་བྱུང་བྱུངམ་ཨིན་ཟེར་ཨ་ནི་བཟུམ་གྱི་གླེང་གཞི་ཅིག་བྱུང་པ་ཅིན་ཏེ་ང་ར་གི་གདུལ་བྱ་ང་ར་གི་སློབ་མ་དེ་ཚུ་གི་སེམས་ཁ་ལུ་ཏེ་ཐེ་ཚོམ་ཅིག་སྐྱེ་ནི་ཨིན་པས་ཟེར་དེ་བཟུམ་སྦེ་ཐུགས་བསམ་བཞེས་ཞིནམ། དེ་བཟུམ་སྦེ་གི་ད་བུ་ཅིག་མ་སྐྱེཝ་འདྲཝ་བཟུམ་ཅིག་འབད་བ་ཅིན་ད་རུང་ཡང་ད་དགེ་སྦྱོང་གཽ་ཏ་མ་དེ་ད་བཙུན་མོ་ཅིག་བླངས་ཏེ་གིས་འབད་ས་ཅི་རུང་ཏེ་བུ་མ་བྱུང་བའི་རྐྱེན་གྱིས་སྦེ་ཏེ་ཁྱིམ་སྤངས་ཞིནམ་ལས་རབ་ཏུ་བྱུང་བྱུངམ་ཨིན་ཟེར་ཨ་ནི་བཟུམ་གྱི་ཁ་ལྕེ་བཏང་སྲིད་ནི་ཨིན་པས་ཟེར། དེ་བཟུམ་སྦེ་འདོད་པའི་ཡོན་ཏན་ལུ་ལོངས་སུ་མ་སྤྱོད་འདྲཝ་བཟུམ་ཅིག་འབད་བ་ཅིན་ཏེ་དགེ་སྦྱོང་གཽ་ཏ་མ་འདོད་པའི་ཡོན་ཏན་ལུ་ལོངས་སྤྱོད་པའི་གི་སྟོབས་དང་ནུས་པ་ཏེ་ཨ་ནི་བཟུམ་མེད་པ་ལུ་བརྟེན་ཏེ་གིས་སྦེ་ཏེ་སེམས་ལུ་སྡུག་བསྔལ་བྱུང་ཞིནམ་ལས་ད་རབ་ཏུ་བྱུང་བྱུངམ་ཨིན་ཟེར་བའི་གི་ཏེ་ཁ་ཡང་བཏང་སྲིད་ནི་ཨིན་པས་ཟེར། དེ་བཟུམ་སྦེ་ད་རེས་ཚར་གཅིག་ཏེ་ད་རྒྱལ་སྲིད་དེ་མ་སྐྱོང་འདྲཝ་བཟུམ་ཅིག་འབད་བ་ཅིན་ད་རུང་ཡང་ཏེ་གཽ་ཏ་མ་དེ་གཞོན་ནུ་གི་སྐབས་སུ་ལུ་ཏེ་རྒྱལ་སྲིད་བསྐྱང་མ་ཤེས། རྒྱལ་སྲིད་བསྐྱང་ཐུབ་པའི་གི་ནུས་པ་མེད། ཨ་ནི་སྦེ་འབད་ཞིནམ་ལས་ཏེ་ཁྱིམ་སྤངས་ནས་སྦེ་ཏེ་ད་ཆོས་འབད་དེ་གིས་རབ་ཏུ་བྱུང་བྱུངམ་ཨིན་ཟེར་བའི་གི་ཏེ་ད་ཨ་ནི་བཟུམ་གྱི་གླེང་སློང་ཏེ་ད་ཁ་བཏང་སྟེ་འདྲཝ་བཟུམ་ཅིག་འབད་བ་ཅིན་ཏེ་ད་ཤུལ་མ་ང་ར་སངས་རྒྱས་པའི་ཤུལ་ལས་ཏེ་ང་རང་གི་གདུལ་བྱ་དེ་ཚུ་གི་སེམས་ཁ་ལུ་ད་ཐེ་ཚོམ་དང་བློ་མ་བདེཝ་ལ་སོགས་པ་ཏེ་འབྱུང་ནི་གི་ཉེན་ཁ་འདུག་ཟེར་ཐུགས་བསམ་བཞེས་ཞིནམ་ལས་དེ་ལས་ད་བཙུན་མོ་ཅིག་ལེན། དེ་ལས་བུ་ཅིག་སྐྱེས། དེ་ལས་ད་འཇིག་རྟེན་གྱི་འགྲོ་ལུགས་ཆ་ཚང་ག་ར་ཚར་གཅིག་འབད་ཞིནམ་ལས་དེ་ལས་ང་གིས་ཤུལ་མ་ཐར་པ་དང་ཐམས་ཅད་མཁྱེན་པའི་གི་གོ་འཕང་དེ་ཐོབ་པ་གི་དོན་ལུ་ཏེ་རབ་ཏུ་བྱུང་བའི་སྐབས་སུ་ཏེ་ང་ར་གི་ཡབ་དང་ཡུམ་ད་སྐྱེ་དགུའི་བདག་མོ་དང་དེ་བཟུམ་སྦེ་གི་ད་བཙུན་མོ་དང་ད་བུ་དང་བྲལ་བའི་གི་སྡུག་བསྔལ་ཙམ་ཅིག་ཏེ་ང་གིས་ད་བཟོད་ཚུགསཔ་སྦེ་འབད་དགོ་ནི་ཨིན་པས། ད་ཁོང་ལས་སྡུག་བསྔལ་ཨ་ནེམ་ཅིག་བྱུང་སྟེ་གིས་འབད་ས་ཅི་རུང་དེ་ཚུ་ཡང་ང་གིས་བློས་བཏང་དགོ་ནི་ཨིན་པས། ད་ཨ་ནི་འབད་ནི་དེ་གིས་ད་ང་གིས་མ་འོངས་པའི་གི་གདུལ་བྱ་དང་སེམས་ཅན་ལུ་ཕན་ཐོགས་པའི་གི་ཐོག་ལས་མནོ་བསམ་བཏང་པ་ཅིན་ཏེ་ད་ལྟོ་གནས་སྐབས་ཅིག་ང་གིས་ཚར་གཅིག་འཇིག་རྟེན་གྱི་འགྲོ་ལུགས་གཞི་བཞག་འབད་ཞིནམ་ལས་ཏེ་བཙུན་མོ་དེ་བླངས་པ་ཅིན་ཏེ་ཕན་ཐོགས་ཆེ་བ་ཅིག་ཏེ་དེ་སྦེ་འདུག་ཟེར་ཐུགས་བསམ་བཞེས་ཞིནམ་ལས་དེ་ལས་བཙུན་མོ་བཞེས་ནི་སྦེ་ཏེ་ཐག་བཅད་གནང་ནུག་ཟེར་ཞུ་ནི་ལགས། ད་ཨ་ནི་སྦེ་བཙུན་མོ་བཞེས་ནི་སྦེ་ཐག་བཅད་ཞིནམ་ལས་དེ་ལས་ཡབ་ཟས་གཙང་ལུ་དེ་སྦེ་ཞུ་སྦེ་འབདཝ་ད་ལུ་ཏེ་ཡབ་ཟས་གཙང་གི་ཐུགས་ཁ་ལུ་ཡ་ད་ངེའི་བུ་འདི་བཙུན་མོ་བླངས་པའི་གི་ཤུལ་ལས་ད་ཁྱིམ་སྤངས་ཞིནམ་ལས་རབ་ཏུ་བྱུང་མི་ཚུགས། ད་འབད་བ་ཅིན་ད་ངེའི་གི་རེ་བ་དེ་ཡོད་ཚད་མེད་ཚད་ཅིག་ག་ར་ད་འགྲུབ་ཚུགས་ཅི་ཟེར་ཏེ་ཨ་ནི་སྦེ་ཐུགས་ལུ་དགོངས་པ་བཞེས་ཏེ་གིས་སྦེ་དགའ་བ་དང་སྤྲོ་བའི་གི་ངང་ལས་སྦེ་ད་དེ་སྦེ་བཞུགས་ནུག་ཟེར་ཞུ་ནི་ལགས། དེ་ལས་སྦེ་ད་གཞོན་ནུ་དོན་གྲུབ་ལུ་ཏེ་ད་བཙུན་མོ་བཞེས་པའི་གི་དུས་ཚོད་དེ་ཏེ་རནམ་ཨིན་པས་ཟེར་ཞུ་ནི་ལགས། ད་བཙུན་མོ་བཞེས་པའི་གི་དུས་ཚོད་ཀྱི་སྐོར་དེ་ཏེ་བདུན་ཕྲག་ཤུལ་མ་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ།